ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ནཱ་ལས་མར་ད་རྟ་རྒྱུག་འདི་བཏང་སྟེ་གི་སྦེ་འབད་ཞིནམ་ད་དེ་ནང་ཡོད་མི་གི་ག་ར་ད་ཇོ་རུ་གི་ཟིལ་གྱིས་གནོན་ཏེ་གི་སྦེ་ཏེ་གླིང་དཀར་སྟོད་ཀྱི་ལུ་རྒྱལ་པོའི་གི་ཁྲི་འདི་མནན་པའི་གི་ལོ་རྒྱུས་འདི་ཚུ་ཐོན་ནི་ཨིན་པས་ལགས། ད་དེ་ཚེ་ད་གླིང་དཀར་སྟོད་ཀྱི་རྟ་རྒྱུག་འདི་ལུ་ཏེ་མི་ག་ར་གནམ་མེད་ས་མེད་ཧ་ལས་ཡིད་ཆེས་ཏེ་གི་སྦེ་ཏེ་མིག་ཏོ་ཡང་ཆགས་ནི་མེད་པར་སྦེ་ཁ་ཡང་བགྱང་སྦེ་ད་ཨ་ནི་སྦེ་བལྟ་སྡོདཔ་ད་ལུ་ཏེ་ཇོ་རུ་འདི་གིས་ནཱ་ལས་སྦེ་རིམ་པ་བཞིན་དུ་ཡར་ཏེ་ཅིག་ཁར་ལྷོདཔ་ད་འབད་བ་ཅིན་ད་ཨ་ནི་གི་ས་གོ་ནང་གི་མི་མ་ཡིན་འདི་ཚུ་གིས་དེ་ལས་ཏེ་ད་དེ་ནང་ལུ་ཨ་བི་བདེ་ཆེན་ཟེར་མི་གི་མི་མ་ཡིན་ཨིན་པས་ལགས། མགུ་ཏོ་སྟག་འབད་མི། དེ་ལས་གཟིག་གི་མགུ་ཏོ་འབད་མི། དོམ་གྱི་མགུ་ཏོ་འབད་མི་གི་གསུམ་ཡོད་པས་ཟེར་མས། ཨ་ནི་ས་གོ་འདི་ནང་ལུ་ཨིན་པས། ད་རྟ་རྒྱུག་བཏང་སའི་ས་གོ་འདི་ནང་ལུ། ད་ཨ་ནི་འདི་ཚུ་གིས་སླབ་ཨིན་ཟེར་སླབ་མས། ཁོང་ར་ལོ་རྒྱུས་སླབ་སླབ་ཨིན་པས་ཏེ། ད་ཝའི་གླིང་འདི་ཚུ་གིས་རྟ་རྒྱུག་བཏང་ཟེར་བརྒྱ་བཞག་སྟོང་བཞག་ཨ་ནི་ང་བཅས་ཀྱི་ས་གོ་འདི་ནང་ལུ་བཏངམ་ཨིན་པས་ཟེར། ད་ང་བཅས་དེ་ནང་གི་ཡོད་མི་འདི་ཚུ་དེ་ལས་ཏེ་སྣང་མེད་རྩིས་མེད་ར་བཟོ་སྟེ་གི་སྦེ་དེ་ནང་ལུ་ཏེ་ཡར་ཡར་བཅང་འཆམ་མར་མར་བཅང་འཆམ་མ་ཚད་ནང་ཆུང་ཆུང་རྟ་འདི་ཚུ་གི་ཨ་ཝ་འདི་ཚུ་ག་ར་ཨ་ནི་ང་བཅས་ཀྱི་ས་གོ་ནང་ལུ་བཏང་སྟེ་གི་སྦེ་ད་ཨ་ནི་སྦེ་སྡོདཔ་ཨིན་པས་ཟེར། དེ་ར་མ་ཚད་ང་བཅས་ད་ཨ་ནི་རྨ་ཡུལ་ཟེར་མི་གི་ས་གོ་འདི་ཨིན་ནོ་མས། རྟ་རྒྱུག་བཏང་ས་འདི། ད་ཨ་ནི་གི་ས་གོ་འདི་ནང་ལས་ཕར་ལུ་ད་ཁོང་གིས་ཏེ་རྟ་གིས་ཡར་ཡར་རྫོབ་མར་མར་རྫོབ་སྟེ་གི་སྦེ་འབད་ཞིནམ་ནང་གི་ས་གཞི་ཐམས་ཅད་དེ་ལས་ཏེ་ཐལ་གོ་ལོང་ལོང་དུག་སེ་ལོང་ལོང་བཟུང་། རྩྭ་དང་ཤིང་མེ་ཏོག་ཐམས་ཅད་ག་ར་ད་ཨ་ནི་སྦེ་བཟོ་སྟེ་གི་སྦེ་རྡོ་བ་གིས་རྫོབ་འབདཝ་ད་ལུ་ད་དེ་ནང་སྡོད་མི་གི་རྨ་ཡུལ་གྱི་ས་གོ་ཨ་ནཱ་ཕར་སྡོད་མི་གི་ཡུལ་ལྷ་གཞི་བདག་ཁོང་གཞན་མི་འདི་ཚུ་སེམས་ཡེངས་སྡོད་དཔ་བཟུམ་ཅིག་འདུག་ཟེར། ཨིན་ས་ཅི་རུང་ར་ད་རིས་ང་བཅས་གསུམ་ཆ་ཁོང་གིས་ང་བཅས་ལུ་སྣང་མེད་རྩིས་མེད་ར་འབདཝ་མས་ཟེར། གླིང་གི་མི་འདི་ཚུ་གིས་ང་བཅས་གསུམ་གྱིས་ད་རིས་ཚར་གཅིག་གླིང་གི་མི་དང་རྟ་ཨ་ནི་འདི་ཚུ་ལུ་ཕར་འདོན་ཞིནམ་ལས་དེ་ལས་ཏེ་རྟ་ཨིན་རུང་མི་ལུ་ན་ཚ་རྟ་ལུ་ཤིབ་ཆེབ་ཨ་ནི་བཟུམ་དེ་ལས་ཏེ་འབད་གེ་ནོ་ཟེར། ཨ་ནི་བཟུམ་ཅིག་མ་བཏོནམ་བཟུམ་ཅིག་འབད་བ་ཅིན་ཁོང་གིས་ང་བཅས་ལུ་ང་བཅས་ཡུལ་ལྷ་གཞི་བདག་འདི་ཚུ་ལུ་སྣང་མེད་རྩིས་མེད་སྦེ་དེ་ལས་ཏེ་མཆོད་པ་ཕུལ། དེ་ལས་གསོལ་མཆོད་ཕུལ་ནི་འདི་ཕར་བཞག། ཁོང་གིས་ང་བཅས་ཀྱི་ས་གོ་ནང་འོང་སྟེ་གི་སྦེ་ཨ་ནི་ཚུན་ཚོད་གནོདཔ་བཀལཝ་ཨིན་པས་ཟེར་སླབ་མས། གཞན་ཨ་ནི་གི་ས་གོ་ནང་ལས་ཕར་ལུ་ཕར་འགྱོ་མི་གི་ཚོང་པ་ཨིན་རུང་མི་ཨིན་རུང་གཞན་ཕར་བཞག་ཇག་པ་འདི་ཚུ་གིས་ནཱ་ལས་ཕར་ཡར་ཐོག་དབང་ཆེན་དཔོན་རྨའུ་སྟག་གཟིག་ཅིག་ཡན་ཆད་ཀྱིས་ཨ་ནི་ས་གོ་ནང་ལས་ཕར་འགྱོཝ་ད་ལུ་ཨའོ་ཨ་ནི་ནང་ལུ་ཡུལ་ལྷ་གཞི་བདག་ཨ་ནི་ཟེར་མི་འདི་གི་གནས་ཁང་ཨིན་སྨ་རེ་ཟེར། ཨ་ནི་ཟེར་མི་འདི་གི་ས་ཨིན་ཟེར། ཁོ་ཨ་ནི་ནང་ལུ་ཁོ་གི་ཡི་དམ་ཡུལ་ལྷ་གཞི་བདག་ཨ་ནི་ཁོང་ཆ་ཁྱབ་སྡོད་སའི་གི་གནས་ཁང་ཨིན་ལོ། ཁོང་གི་ག་ཅི་ཨིན་ལོ་ཟེར། ཨ་ནཱ་ལས་ཕར་ལུ་དེ་ལས་ཏེ་གུས་ཞབས་བསྐྱེད་དེ་གི་སྦེ་བཤམས་མེ་ཕུལ། དེ་ལས་གཞན་མི་འདི་ཚུ་གིས་དེ་ནང་ལུ་ག་ནི་ཕུལ་ནི་མེད་རུང་རྡོ་ཅིག་ཨིན་རུང་འཐུ་བཀལ་ཏེ་གི་སྦེ་ད་ཨ་ནི་སྦེ་ང་བཅས་ལུ་གུས་ཞབས་བསྐྱེད་དེ་གི་སྦེ་ཏེ་འབདཝ་ཨིན་ཟེར། ད་རིས་གླིང་དཀར་སྟོད་ཀྱི་མི་འདི་ཚུ་དང་ལྷག་པར་དུ་གླིང་ཆུང་རྒྱུད་ཀྱི་སྡེ་ཚན་འདི་ཚུ་གིས་ང་བཅས་ཆ་ཁྱབ་ལུ་སྣང་མེད་རྩིས་མེད་སྦེ་གནམ་མེད་ས་མེད་ཚོད་བལྟཝ་ཨིན་པས་ཟེར། ང་བཅས་ལུ་གནོདཔ་བཀལཝ་ཨིན་པས། ད་དེ་འབད་ནི་འདི་གིས་ཁོང་ཆ་ཁྱབ་ཀྱིས་ང་བཅས་ཡོདཔ་མི་ཤེས་པས་པ། དེ་འབད་ནི་འདི་གིས་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ད་རིས་ང་བཅས་ཨ་ནི་ནང་ལུ་ཡུལ་ལྷ་གཞི་བདག་ཟེར་མི་ཚུ་ཡོད་ཟེར་མི་འདི་ཡོདཔ་ཧ་གོ་བཅུག་ནི་གི་རྟགས་འདི་མངོན་སུམ་ཅིག་མངོན་སུམ་སྦེ་ར་སྟོན་ཞིནམ་ལས་ཁོང་ཆ་ཁྱབ་ལུ་དེ་ལས་ཏེ་མི་ལུ་ན་ཚ་དེ་ལས་ཏེ་རྟ་ལུ་ཤིབ་ཆིབ་ཅིག་ཨིན་ཅི་མིན་ཅི་བཟོ་ར་བཟོ་དགོ་པས་ཟེར་ཞིནམ་དེ་ལས་ཁོང་གསུམ་གྱིས་ཁོང་རའི་གི་འཁོར་ནང་ཡོད་མི་གི་དེ་ལས་སྡེ་ཚན་ཚུ་བཀུག་སྟེ་གི་སྦེ་འབད་ཞིནམ་ད་དེ་ལས་ཏེ་དང་པ་ར་རྫུ་འཕྲུལ་སྟོན་དོ་ཨིན་ཟེར་མས། གནམ་ཧོ་ཏིང་ཏི་སྦེ་ཧིང་སངས་ས་སྦེ་སྡོད་མི་འདི་ཡུདཔ་ཐེངས་གཅིག་གི་ནང་ན་ལུ་ནམ་མཁའ་ལུ་དང་པ་ར་སྤྲིན་ལུག་གི་གཟུགས་བཟུམ་ཅིག་ཟེར་ཏེ་དང་པ་ར་སྤྲིན་འཁྲིགས། ད་དེ་ལས་ཏེ་ཆུང་ཀུ་ཅིག་འཁྲིགས། དེ་ལས་སྡོད་ཀྱི་སྡོད་ཀྱི་བཏང་སྟེ་གི་སྦེ་སྤྲིན་ཚར་གཅིག་ཚར་གཅིག་སྦོམ་ཚར་གཅིག་ཚར་གཅིག་སྦོམ་འགྱོ་བ་ལས་ནམ་མཁའ་ལྟེམ་སྟེ་ སྤྲིན་གྱིས་གང་སྦེ་ཤོང་སྟེ་གནག་དུང་དུ་སྦེ་གནམ་དང་ས་ཡང་ཁ་འཐབ་ས་ས་སྦེ། དེ་ལས་ཏེ་དེ་གི་སྦུག་ལས་ཕར་ལུ་གནམ་མེད་ས་མེད་འབྲུག་ཟེར་བ་ཅིག་ལྡིར། དེ་ལས་ཏེ་གློག་ཟེར་ཅིག་སྐྱེམ་སྟེ་གི་སྦེ་ནམ་མཁའ་ལས་མར་ལུ་ཐོག་བབས་ཏེ་གི་སྦེ་འབད་ཞིནམ་དེ་ལས་ད་ཨ་ནི་གླིང་གི་རྟ་རྒྱུག་བཏང་མི་ཆ་ཁྱབ་འདི་དང་རྟ་ཆ་ཁྱབ་ལུ་གནོད་པ་བཀལ་ནི་གི་དེ་ལས་ཨ་ནི་སྦེ་རྩིས་ཅིག་རྐྱབ་ད་ལུ་ད་དེ་ལས་ཏེ་གོ་ས་ག་ཅི་ལོ་ཇོ་རུ་འདི་གིས་མནོ་བསམ་བཏང་ཡི་ཟེར་མས། ཡ་ཟེར། ད་ད་རེས་རྟ་རྒྱུག་བཏང་སྟེ་གི་སྦེ་རྒྱལ་ཁ་འདི་ཐོབ་རུང་ཐོབ་མ་ཐོབ་རུང་མ་ཐོབ། ད་ཨ་ནི་གི་ཁོང་ཨ་ནི་ཡོད་མི་གི་འདྲེ་སྲིན་གདུག་པ་ཅན་ཁོང་སྤུན་གསུམ་གྱིས་གཙོས་པའི་གི་ནག་ཕྱོགས་བདུད་ཀྱི་སྡེ་འདི་ཚུ་དམ་ལུ་བཏགས་མ་ཚུགསཔ་བཟུམ་ཅིག་འབད་བ་ཅིན་སངས་རྒྱས་ཀྱི་བསྟན་པ་འདི་ད་ཨ་ནི་ལུ་གནམ་མེད་ས་མེད་དཀའ་ལས་ཡོད་ནི་མས་ཟེར། མ་འོངས་པ་ནང་ལུ་དེ་ལས་ཁོང་འདྲེ་སྲིན་གདུག་པ་ཅན་འདི་ཚུ་ཁ་བཏགས་འོངམ་བཟུམ་ཅིག་འབད་བ་ཅིན་སེམས་ཅན་གྱི་བདེ་སྐྱིད་འཛམ་བུ་གླིང་གི་ཞི་བདེ་འབྱུང་ནི་འདི་ལུ་གནམ་མེད་ས་མེད་དཀའ་དྲགས་འོང་ནི་མས་ཟེར་ལཱ་ཁག་རྐྱབ་ནི་མས། དེ་གི་ནང་དོན་ཉིད་ལས་ལྷག་པར་དུ་ད་རེས་ནངས་པ་གླིང་གི་རྟ་རྒྱུག་འདི་ནང་ལུ་ཁོང་ཆ་ཁྱབ་ཀྱིས་གནམ་མེད་ས་མེད་གནོདཔ་ཅིག་བཀལ་ནི་གི་རྩིས་ཨིན་པས་ཟེར། འོག་གི་རྟ་ལུ་ཆག་གྲུམ་སྟེང་གི་མི་ལུ་ན་ཚ་ཨ་ནེམ་ཅིག་ཕོག་ར་ཕོག་ཅི་ནི་མས། དེ་འབད་ནི་འདི་གིས་རྟ་རྒྱུག་བཏང་རྒྱལ་ཁ་མ་ཐོབ་ཟེར་ཅི་རུང་ར་ཁོང་ཆ་ཁྱབ་བཏུལ་ར་བཏུལ་དགོ་པས་ཟེར་ཐུགས་བཞེད་གནང་འབད་ཞིནམ་ཡུད་ཐེངས་ཅིག་ལུ་ག་གིས་མ་མཐོང་སྦེ་འབད་ཞིནམ་ཨ་ནི་ཁོང་ཆ་ཁྱབ་སྡོད་སའི་གི་ས་གོ་འདི་ནང་ལུ་བྱོན་ཡི་ཟེར་ཨིན་པས་ལགས། ད་ཨ་ནཱ་བྱོན་འབད་ཞིནམ་ད་དེ་ལས་ཏེ་གཞི་རྣམ་ཐར་སྒོ་གསུམ་གྱི་བཙོན་དོང་ཟེར་ཁོང་ཆ་ཁྱབ་དེ་ནང་བཀུག་པའི་གི་ལོ་རྒྱུས་ཨིན་པས་ལགས། ཚད་མེད་བཞི་ལྕགས་ཀྱུ་ཨ་ནི་གི་ཐོག་ལས་སྦེ་འབད་ཞིནམ་ད་ཁོང་ཆ་ཁྱབ་མ་ཤོར་བར་འཆོར་མེད་ཐུགས་རྗེ་གི་ར་བ་ལས་ནམ་ཡང་མི་འདའ་བར་ད་མདོར་བསྡུ་བ་ཅིན་ཐུགས་ཞི་ངང་ལས་སྙིང་རྗེ་འཁྲུལ་པའི་གི་ཐོག་ལས་སྦེ་ཆོས་ཀྱི་དབྱིངས་ལས་མ་གཡོས་བཞིན་དུ་དེ་ལས་ཏེ་སྙིང་རྗེ་འཁྲུལ་པའི་ཚུལ་གྱིས་སྦེ་འབད་ཞིནམ་ད་ཨ་ནི་ཁོང་ཆ་ཁྱབ་ལུ་དེ་ལས་ཏེ་རྡོ་རྗེ་གི་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། སངས་རྒྱས་ཆོས་དང་དགེ་འདུན་གསུམ། ད་མ་དག་སེམས་ཅན་དྲང་དུ་གསོལ་ཟེར། ད་སྐྱབས་བསླུ་བ་མེད་པ་སངས་རྒྱས་ཆོས་དང་དགེ་འདུན་དཀོན་མཆོག་གསུམ་གྱིས་ཏེ་མ་དག་པའི་སེམས་ཅན་འདི་ཚུ་ཡང་ཐར་པའི་ལམ་སྣ་དྲང་དུ་གསོལ་ཟེར་གསོལཝ་བཏབ་ཨིན་པས། ད་ང་དང་ང་ངོ་མ་ཤེས་ག་ཟེར། ཁྱེད་ཆ་ཁྱབ་ཀྱིས་ང་དང་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ང་ཐུགས་མ་ཁྲོས་པར་སྦེ་ཐུགས་དགོངས་མ་ཁྲེལ་བར་སྦེ་སྡོད་པ་ཅིན་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ངོ་མ་ཨིན་སྨ་རེ་ཟེར་སླབ་མས་ལགས། ད་མ་ཉན་མ་གདུལ་བྱ་མ་རུངས་པ་དམུ་རྒོད་ཅན་ཉན་མ་བཏུབ་པ་ཅིན་ཨ་ནི་ཆ་ཁྱབ་བཏུལ་ནི་གི་དོན་དུ་ལུ་ང་ཐུགས་ཁྲོས་པ་ཅིན་ཁྲོ་བོའི་རྒྱལ་པོ་དཔའ་བོ་རྟ་མགྲིན་སྐུ་ངོ་མ་ཨིན་སྨ་རེ་ཟེར། བདུད་དང་སྲིནམོ་ཨ་ནི་ཁྱེད་ཆ་ཁྱབ་ཀྱི་དམྱལ་བ་ལུ་གནོད་མི་གི་ཁྱེད་ཆ་ཁྱབ་ཀྱི་ཁ་གནོན་དེ་ང་ཨིན་ཟེར། ཁྱེད་དེ་ནང་ཡོད་མི་གི་སྡིག་ཅན་སྤུན་གསུམ་ཚུར་ཉན་ད་ཟེར། ཁྱེད་ར་ཆ་ཁྱབ་ལུ་དཔེ་ཚར་ཅིག་བལྟ་ད་ཟེར་སླབ་མས། ཨ་ནི་ལས་ངན་པ་རང་གིས་འབདཝ་ལས་ངན་པ་རང་གིས་བསགས་བསགསཔ་ལས་བརྟེན་ཞིན་ན་སྦེ་དེ་གི་ལུས་ངན་པ་འདི་ཁྱེད་ར་གི་ཐོག་ལུ་སྨིནམ་ཨིན་མས་མེན་ན། ཁྱེད་ཧ་མ་གོ་ག་ཟེར། ཚེ་ཧེ་མ་ཡང་ཨ་ནི་བཟུམ་ལས་ངན་པ་བསགས་གང་མེད་གོ་མེད་འབད་ནི་འདི་གིས་ད་དེ་གི་རྣམ་སྨིན་དེ་གི་འབྲས་བུ་ལུས་ངན་པ་ཁྱེད་ར་གི་ཆ་ཁྱབ་ཀྱི་ཐོག་ལུ་སྨིན་ཏེ་གི་སྦེ་ཚར་ཅིག་བལྟ་ཟེར་སླབ་མས། ཁྱེད་ཆ་ཁྱབ་གཟུགས་འདི་མི་གི་གཟུགས་ཨིན་པས་ཟེར་མས། མགུ་ཏོ་ག་ར་དུད་འགྲོ་གི་མགུ་ཏོ་སྦེ་སྦེ་ཨ་ནི་བཟུམ་སྦེ་མི་ཨིན་ཟེར་མི་ཡང་མེན། སྲིནམོ་ཨིན་ཟེར་སྲིནམོ་ཡང་མེན། ཨ་ནི་བཟུམ་གྱི་ལུས་བླངས་སྡོད་དགོ་པའི་གི་གདོང་ཁ་འདི་ཁྱེད་ར་ཆ་ཁྱབ་ཀྱིས་ཚེ་ཧེ་མ་ལས་ངན་པ་བསགས་བསགས་པའི་གི་འབྲས་བུ་ཨིན་པས་སྨ་རེ་ཟེར། ཚེ་ཧེ་མ་ལས་ངན་པ་བསགས་བསགསཔ་དེ་གི་བྱ་བ་རྒྱུ་མཐུན་གྱིས་སྦེ་འབད་ཞིནམ་ད་ལྟོ་ཡང་མི་ཚེ་འདི་ནང་ལུ་ཁྱེད་བསད་ནི་ལུ་དགའ་དྲགས། ཤ་ཟ་ནི་ལུ་གནམ་མེད་ས་མེད་དགའ་དྲགས། ཁྲག་འཐུང་ནི་ལུ་དགའ་དྲགས། དཀར་ཕྱོགས་དམ་པའི་གི་ཆོས་ལུ་ནམ་ར་འབད་རུང་བར་ཆད་རྐྱབ། བར་ཆད་བརྩམ་ནི་ལུ་གནམ་མེད་ས་མེད་ཁྱེད་སྤྲོ་བ་སྐྱེ་སྡོད་མི་ཅིག་མས་སྨོ་ཟེར། ཨ་ནི་ནག་ཕྱོགས་བདུད་ཀྱི་སྡེ་སྡིག་པ་བསགས་ནི་ཨ་ནི་འདི་ཚུ་ལུ་གྲོགས་རམ་འབད་ཆ་ར་ཨ་ནི་སྦེ་འབད་འབད་ད་ཨ་ནི་སྦེ་འབད་སྡོད་མི་གི་སྡེ་ཚན་འདི་ཁྱེད་ཆ་ཁྱབ་ཨིན་མས་པ་ཟེར་སླབ་མས་ལགས། ད་རེས་ཁྱེད་ཆ་ཁྱབ་ཁྱེད་ར་གིས་བསགས་པའི་གི་ལས་འདི་གི་བཙོན་ཁང་ནང་ལུ་ངེ་གི་ཁ་ཐུག་ལས་ཤོར་ནི་མེད་པའི་གི་ཐུགས་རྗེ་ལྕགས་ཀྱུ་གིས་སྦེ་ཁྱེད་བཟུང་ཞིན་ན་སྦེ་སྐྱེ་བ་མེད་པའི་གི་མཚོན་གྱིས་བསྒྲལ་ཏེ་གི་སྦེ་མཐའ་མ་དེ་ལས་འདི་རྣམ་ཤེས་འདི་དག་པའི་ཞིང་ཁམས་ལུ་དྲངས། ཁྱོད་ཀྱི་ཤ་ཁྲག་ལུས་གཟུགས་ཕུང་འདི་རི་རབ་ལྷུན་པོ་རྡོ་རྗེ་གི་འོག་ལུ་མནན་གེ་སྨ་རེ་ཟེར་ཨིན་མས་ལགས། ད་ཁྱེད་ར་ཆ་ཁྱབ་སྦེ་དུས་ནམ་ཅིག་བྱང་ཆུབ་ཀྱི་སེམས་འདི་མ་སྐྱེ། གཞན་ལུ་གནོད་པའི་གི་སེམས་འདི་ཕར་མ་བཏང་། གཞན་ལུ་ཕན་པའི་གི་སེམས་འདི་ མ་སྐྱེས་ཚུན་ཚོད་ཀྱི་བར་ན་ཀོ་ལུ་ང་ཁྱེད་ཨ་ནི་རི་རབ་ཀྱི་འོག་ལུ་མནན་ཏེ་གི་སྦེ་ས་དང་ཕུ་ལས་ར་མི་བཏང་སྨ་རེ་ཟེར། ད་ཨ་ནི་སྦེ་འབད་ཞིནམ་ཏེ་ནཱ་ལས་མར་རྡོ་རྗེ་གི་བྲོ་འདི་ཚུ་འཁྲབ་སྟེ་གི་སྦེ་ཏེ་མདོར་བསྡུ་བ་ཅིན་ལྷ་ཁྲོ་བོ་འདི་ཚུ་གིས་འདྲེ་སྲིན་གདུག་པ་ཅན་ཚུ་བཏུལཝ་ད་ལུ་ཁྲོ་བོའི་སྟངས་སྟབས་དང་བཅས་པའི་གི་ཐོག་ལས་སྦེ་ཁོང་ཆ་ཁྱབ་བཏུལ་ནི་སྦེ་འབདཝ་ད་ལུ་དེ་ལས་ཁོང་དེ་ལས་དེ་གི་ཟིལ་འདི་བཟོད་མ་ཚུགས་པར་ད་དེ་སྦེ་ཁོང་གིས་འདི་ཕྱིན་ཆད་དེ་སྦེ་མི་འབད་ཟེར། དེ་ལས་སྲོག་གི་སྙིང་པོ་འདི་ཚུ་ཕུལ། དེ་ལས་འདི་ར་མ་ཚད་འདི་ཕྱིན་ཆད་ཁྱོད་ཀྱིས་ཏེ་དྲན་འོང་པས། ཁྱོད་ཀྱིས་ག་སླབ་མི་འདི་ང་བཅས་ཀྱིས་ཁས་བླངས་འབད་ནི་ཨིན། ད་དེ་ལས་ང་བཅས་ཀྱིས་སེམས་ཅན་ལུ་གནོད་པ་མི་བཀལ། དེ་ལས་ཏེ་དམ་པའི་ཆོས་ལུ་བར་ཆད་མི་རྐྱབ་པ་མ་ཚད་ད་ཆོས་འབད་མི་འདི་ཚུ་ལུ་ང་བཅས་ཀྱིས་ཏེ་རྒྱབ་སྐྱོར་འབད་ནི་ཨིན་ཟེར། སངས་རྒྱས་ཀྱི་བསྟན་པ་འདི་ཚུ་ད་ཚུ་ཚུན་ཚོད་ནང་འཁོད་ལུ་ང་བཅས་ཀྱིས་བར་ཆད་རྐྱབ་སྡོད། ད་ནཱ་ལས་ཕར་སངས་རྒྱས་ཀྱི་བསྟན་པ་ལུ་ཡང་ང་བཅས་ཀྱིས་བར་ཆད་མི་རྐྱབ་པ་མ་ཚད་སངས་རྒྱས་ཀྱི་བསྟན་པ་སྲུང་ནི་ལུ་དམ་བཅའ་འབད་ནི་ཨིན་ཟེར་ཨ་ནི་སྦེ་ཁས་བླངས་ཕུལ་བཞིན་དུ་དེ་ལས་ཇོ་རུ་འདི་གིས་དེ་ལས་སྐྱབས་གསུམ་འཛིན་པའི་སྡོམ་པ་ཟེར་སྐྱབས་འགྲོ་གི་སྡོམ་པ་འདི་ཚུ་གནང་སྦེ་འབད་ཞིནམ་ད་དེ་ལས་ཏེ་ཁོང་ཆ་ཁྱབ་སྐྱེ་བ་འདི་ནང་ལུ་ད་ལྟོ་ཏེ་ཕྲང་ཕྲང་ས་ར་ཞིང་ཁམས་ལུ་བཏང་མ་ཚུགས་ཟེར་ཅི་རུང་ར་ཏེ་ལུས་བསྒྱུར་ཏེ་གི་སྦེ་དེ་ལས་ཏེ་བུད་མེད་ཀྱི་ལུས་ཟེར་སླབ་རུང་བཏུབ་པས། ཏེ་རེ་ཆོས་སྐྱོང་མོ་ལྷ་ཨ་ནི་ཚུ་གི་གྲངས་སུ་སྦེ་ད་ཨ་ནི་སྦེ་བཞག་ཅི་ཟེར་ཨིན་པས་ལགས། ད་སྤོ་ཡི་སྟག་མོ་བཟུམ་ཅིག་སྦེ་ཁོང་གི་སྟག་དོམ་གྱི་མགུ་ཏོ་འདི་ཚུ་ཏེ་དཔའ་རྟགས་ཀྱི་ཚུལ་གྱིས་སྦེ་ཨ་ནི་སྦེ་བཞེས་སྦེ་འབད་ཞིནམ་ད་ཁོང་ཆ་ཁྱབ་སྦེ་ཏེ་དམ་ལུ་བཏགས། སྲོག་དང་མ་བྲལཝ་སྦེ་དེ་ལས་ཏེ་ཆོས་སྐྱོང་གི་གྲངས་སུ་བཀོད་བཞགཔ་ད་ལུ་ད་ཁོང་གི་ནུས་པ་རྫུ་འཕྲུལ་ལས་བརྟེན་མི་གི་ནམ་མཁའ་གི་སྤྲིན་དང་སེརཝ་འདི་ཚུ་ཡང་ཧིང་སངས་ས་སྦེ་དྭངས་འཕྲོས་འཕྲོས་ཡར་སོ་ཡི་ཟེར་མས། དེ་ལས་འདི་ར་མ་ཚད་ས་གོ་འདི་ནང་ལུ་ནམ་མཁའ་གི་ཉིམ་འདི་གསལ་ཏིང་ཏིང་སྦེ་ད་ཨ་ནི་སྦེ་ཤར་འོང་མི་སྒང་ལས་དེ་ལས་ས་གོ་འདི་ནང་ཡོད་མི་གི་གཏེར་བཞེས་ནི་ཨིན་མས་པ། ད་ཨ་ནི་འབདཝ་ད་ལུ་རྨ་མེད་ཟེར་མི་གི་གཏེར་གྱི་བདག་མོ་འདི་གཏེར་གྱི་བདག་འཛིན་འབད་མི་འདི་དེ་ལས་ཏེ་ཆོས་སྐྱོང་མོ་ལྷ་ཅིག་ཨིན་ཟེར་མས། ད་ཨ་ནི་གིས་དེ་ལས་ཏེ་ཤེལ་གྱི་བུམ་པ་བདུད་རྩི་གིས་གང་བ་ཅིག་ཕུལ་བ་མ་ཚད་ད་ཨ་ནི་གུ་ར་ཛ་ཡི་གཏེར་ཟེར་མི་གི་ས་གོ་ཨ་ནི་ས་གོ་ཅིག་འདུག་པ། ཨ་ནཱ་གི་གཏེར་སྒོ་འདི་ཕྱེ་ནི་གི་གཏེར་གྱི་ལྡེ་མིག་དང་དེ་ཕུལཝ་མ་ཚད་དེ་ལས་ཏེ་མཛོད་དང་ཡུལ་ཅིག་ད་ཨ་ནི་ཇོ་རུ་གི་ཕྱག་ལུ་ཕུལ་ཡི་ཟེར་ཨིན་པས་ལགས། ད་ཨ་ནི་མ་འོངས་པ་ནང་ལུ་གཏེར་བཞེས་ནི་གི་ཨིན་པས་ལགས། གཏེར་ཁ་ལྡེ་མིག་འདི་ཚུ་ཕུལ། དེ་ལས་ཏེ་ཤེལ་གྱི་བུམ་པ་ཅིག་ནང་བདུད་རྩི་གིས་གངམ་ཅིག་ཕུལ། ཁ་དར་དང་བཅས་པ་སྦེ་ཕུལ་སྦེ་ཏེ་ཨ་ནི་ཇོ་རུ་འདི་གིས་དེ་བཞེས་སྦེ་འབད་ཞིནམ་དོ་རུང་ག་གིས་མ་ཚོར་བར་འབད་ཞིནམ་ལོག་ཅི་ར་ད་ཨ་ནི་རྟ་རྒྱུག་བཏང་མི་གི་གྲངས་སུ་དེ་ལས་ཕེབས་ཅི་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་ཕེབས་ད་ལུ་རོགས་ག་ར་ཧེ་མ་འགྱོ་ཡར་སོང་། དེ་གི་སྐབས་ལུ་དོ་རུང་ཁོ་ར་ཅོག་ར་གཅིག་པའི་གི་ཏེ་གུར་གུར་ཟེར། ཁྱི་ཤི་སྤུ་ཡི་གུར་གུར་ཟེར། དེ་ལས་ཏེ་ཁོ་སྐེད་པའི་མར་གུ་ལྟོ་ཁོག་ནང་ལུ་མར་གུ་འབད་མི་ཅིག་ཡོད་ཟེར་སླབ་མས། ཨ་ནི་འབད་མི་ཅིག། ཏེ་ཁོ་ཡང་དེ་ལས་ཏེ་གླིང་གི་དེ་ལས་ཏེ་དཔའ་བརྟུལ་གྱི་གྲངས་སུ་འབད་ནི་འདི་གིས་ཏེ་ཤུལ་མ་ཤུལ་མ་ཁོ་ལུས་ནི་འདི་གིས་ད་ཨ་ནི་ཏེ་ཁོ་གི་སྦོ་ལོགས་ཁར་ལྷོད་ཅི་ཟེར་ཨིན་པས། ཁོ་གི་སྦོ་ལོགས་ཁར་ལྷོདཔ་ད་ལུ་ཁོ་གི་སེམས་ཁ་ལུ་ག་ཅི་མནོ་དོ་ག་ཟེར། ཁོ་གི་ཉམས་སེལ་ནི་གི་དོན་དག་ལུ་ཕོ་ཚོད་ལེན་ནི་གི་དོན་དག་ལུ་དེ་ལས་ཏེ་ཇོ་རུ་འདི་གིས་དེ་ལས་ཏེ་དཀར་མོ་དགུ་འཁྱིལ་ཟེར་མི་འདི་གི་དབྱངས་རྟ་ལུ་དྲངས་ཞིནམ་ལས་ཁོ་ལུ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ན་ཐང་མཛོ་མོ་རྟ་འདྲ་ཟེར། ས་འདི་ས་ངོ་མ་ཟེར་བཟུམ་ཅིག་འབད་བ་ཅིན་ན་ཐང་མཛོ་མོ་རྟ་འདྲ་ཡི་གི་རི་དང་ནི་ཨིན་པས་ཟེར་སླབ་མས། རི་གི་དབྱིབས་རྟ་བཟུམ་སྦེ་ཡོད་ཟེར་སླབ་མས། ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་མ་འགོག་བཟའ་ལྷ་མོ་གི་ལྷ་སྲས་ཇོ་རུ་ཨིན་སྨ་རེ་ཟེར། ལྷ་ཚངས་པ་དཀར་པོའི་གི་ཐུགས་སྲས་ཟེར་རུང་ང་ཨིན་ཟེར། ཀླུ་གཙུག་ན་རིན་ཆེན་གྱི་ཚ་བོ་ཟེར་རུང་ང་ཨིན་ཟེར། ང་ཇོ་རུ་སྣང་བ་མཐོ་དྲགས་ཨིན་ཟེར། མདང་དགྲ་ཡི་སྟེང་ལུ་དེ་ལས་ཏེ་མཐོ་བ་ཨིན་ཟེར། ཇོ་རུ་ངེ་གི་གདོང་ཁ་ལས་དགྲ་བྱང་ཆེན་འདི་ཚུ་ནམ་ར་ནམ་ར་འབད་ཟེར་ཅི་རུང་ར་ཐར་མི་ཚུགས་སྨ་རེ་ཟེར། ད་ཇོ་རུ་ངེ་གི་གདོང་ཁ་ལས་དགྲ་བྱང་ཆེན་འདི་ཚུ་བྱོག་རུང་མི་ཐར། ཡིབ་སྡོད་རུང་མི་ཐུབ། ང་གིས་ཟིལ་གྱིས་ར་མནན་བཏང་མི་ཨིན་ཟེར། དེ་ལས་གཉེན་ཉེཝ་ཕམ་གཉེན་ཉེཝ་མི་ཉམ་ཆུང་འདི་ཚུ་དེ་ལས་ཏེ་བྱམས་པས་སྐྱོང་མི་གི་གཉེན་ཨིན་ཟེར། རུ་ཤོག་ལྔ་ཡི་དཔོན་ང་ཨིན་ཟེར། དེ་འབད་ནི་འདི་གིས་ང་ད་ནཱ་ལས་ཕར་ད་འདི་གླིང་དཀར་སྟོད་ཀྱི་དཔའ་བརྟུལ་ཆ་ཁྱབ་ཀྱི་འགོ་འཛིན་སྦེ་དཔའ་ག་ར་གི་དཔོན་སྦེ་ང་ཇོ་རུ་ཨིན་སྨ་རེ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཁྱོད་གུ་རུ་ ཚུར་ཉན་ད་ཟེར་སླབ་མས་ལགས། ཁྱོད་ལུ་ལོ་རྒྱུས་ག་དེ་སྦེ་ཡོད་ཟེར་སླབ་མས་ལགས། གཏམ་དང་ལོ་རྒྱུས་ག་ཅི་སླབ་ནི་ཡོད་ཟེར་ཞུ་མས། ད་རིས་གླིང་དཀར་སྟོད་ཀྱི་ག་ཅི་ལོ་དཔའ་རྟུལ་འདི་ཚུ་དཔའ་རྟུལ་ཕོ་རྒནམ་ནུ་གཅུང་འདི་ཚུ་གནམ་མེད་ས་མེད་རྟ་རྒྱུག་བཏང་སྟེ་གི་སྦེ་ད་ཨ་ནི་སྦེ་འགྱོ་དེས་པ་ཡ་ཟེར། ད་ལ་ཆུང་ཀུ་འདི་ཚུ་བརྒལ་ཆུང་ལ་སྦོམ་འདི་ཚུ་བརྒལ་ཏེ་གི་སྦེ་ར་ཨ་ནི་སྦེ་རྟ་རྒྱུག་བཏང་སྟེ་ག་ཅི་སྦེ་དེ་སྦེ་གནམ་མེད་རྟ་རྒྱུག་བཏང་དགོཔ་ཨིན་ན་ཟེར། གནམ་མེད་ས་མེད་ཀྱི་འགན་ཁུར་ཅིག་ཕོག་དོ་བཟུམ། གནམ་མེད་ས་མེད་ཀྱི་ག་ལུ་ཡང་མ་ཕོག་པའི་གི་འགན་ཁུར་ཅིག་རང་གི་ལྟོ་གོས་ནང་ཕོག་དོ་བཟུམ་སྦེ་ག་ར་གནམ་མེད་ས་མེད་རྩ་འགེངས་ཏེ་གི་སྦེ་རྟ་རྒྱུག་བཏང་སྟེ་དེ་དོན་དག་ག་ཅི་ཨིན་ན་སྨོ་ཟེར། གནམ་མེད་ས་མེད་རྟ་རྒྱུག་བཏང་ཞིནམ་ལས་ཐོབ་ནི་ཅ་ནི་དེ་ནི་འདི་ག་ཅི་ཐོབ་ནི་ཡོདཔ་ཨིན་ན་ཟེར། རྟ་རྒྱུག་མ་བཏང་པར་སྦེ་མ་རྒྱུག་པར་སྡོད་པ་ཅིན་ཤོར་ནི་ག་ཅི་ཡོདཔ་ཨིན་ན་ཟེར། ཏེ་ད་རིས་ངེ་གཉིས་ཀྱི་ཁ་ཐུག་ལས་ཁྱོད་ཇོ་གུར་ལུ་ཏེ་བསྟུན་གྲོས་ཅིག་རྐྱབ་གེ་ཟེར། ང་བཅས་གཉིས་གཅིག་ཁར་ལུ་ལྟོ་ཚང་སྡོམ་གེ་མེན་ན་ཟེར་སླབ་པའི་ལོ་རྒྱུས་མས། ཁྱོད་གུ་རུ་ཕྱུགཔོ་ཨིན་པ་ཅིན་ང་ཇོ་རུ་འདི་ཀླུ་གཙུག་ན་རིན་ཆེན་གྱི་ཚ་བོ་ཨིན་ཟེར། མི་ཕྱུགཔོ་གི་ཆ་རོགས་དེ་ལས་རྒྱུ་ནོར་ལོངས་སྤྱོད་ཀྱིས་འབད་གེ་ཟེར་སླབ་དོ་བཟུམ་སྦེ་ཆགས་པའི་གྲོགས་ཆུ་གིས་འབད་གེ་ཟེར་སླབ་དོ་བཟུམ་ཅིག་ཨིན་པས། ག་དེམ་ཅིག་སྦེ་ཁྱོད་གུ་རུ་ཟེར་མི་འདི་གནམ་མེད་ས་མེད་མི་བཙན་དྲགས་ཡོདཔ་བཟུམ་ཅིག་འབད་བ་ཅིན་ང་ཡང་བར་ན་བར་གཉེན་གྱི་བུ་གུ་ར་ཨིན། དེ་འབད་ནི་འདི་གིས་མི་བཙན་དྲགས་འདི་དང་ཨ་ནི་གཉིསཔོ་འདི་སྟག་དང་སེང་གེ་ཁ་སྤྲོད་བཟུམ་སྦེ་སྟག་དང་སེང་གེ་གཅིག་ཁར་འཛོམས་ཏེ་ཚར་གཅིག་འཛོམས་གེ་མེན་ན་ཟེར། ག་དེམ་ཅིག་སྦེ་ཁྱོད་གུ་རུ་འདི་མི་སྤྲང་པོ་ཨིན་སྤྱང་ཀ་ཨིན་པ་ཅིན་ང་ཇོ་རུ་འདི་འགོག་བཟའ་ལྷ་མོའི་གི་བུ་ག་ནི་མེད་མི་འདི་ཨིན། ང་བཅས་ར་མེདཔ་གཉིས་གཅིག་ཁར་སྡོམ་སྡོད་གེ་མེན་ན་ཟེར། དེ་ལས་འདི་ཁོ་ལུ་ཁོ་ག་དེ་སྦེ་འབད་འོང་ག། ཁོ་གི་སེམས་ཀྱི་མནོ་ཐངས་ག་ཅི་བཟུམ་ཅིག་ཡོད་ག་ཟེར་བལྟ་ནི་གི་ལོ་རྒྱུས་ཨིན་པས་ལགས། དཔེ་ཅིག་བཞག་པའི་ཨིན་པས། དགུང་ཁྲི་འདི་ཉི་མའི་གི་འོད་ཟེར་འདི་མཐོ་གངས་རི་འདི་དང་གཅིག་ཁར་ལུ་སྦེ་གྲོགས་སྡོམ་སྟེ་གི་སྦེ་ལས་རྩེ་མོ་ལུ་མར་ཁྲི་གདུགས་ཉི་མའི་འོད་ཟེར་འདི་ཤར་སྦེ་དགུང་དང་ཁྲི་གདུགས་ཉི་མ་མཉམ་གཅིག་ཤརཝ་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་དེ་ལས་འདི་ཉིམ་འདི་དགུང་ལས་མར་ཤར་འོང་མི་གི་སྐབས་སུ་ལུ་ཏེ་ཉིམ་འདི་ལུ་ཏེ་མཐོ་བ་འདི་ཡར་མཐོ་ལོ་འདི་མར་དམའ་དྲགས་ལོ་ཟེར་གྱི་ལོ་རྒྱུས་མེད་ཟེར་མས། ཉིམ་འདི་ལྟ་བུ་ན་བུ་ས་གོ་ཅིག་ནང་ལུ་སྡོད་པས་ཟེར་མས། ཨིན་རུང་ར་ལ་ལུ་ཅིག་ནང་ལུ་ཉིམ་འདི་ས་ཁར་དམའ་དོ་བཟུམ་ལ་ལུ་ཅིག་ཉིམ་འདི་ཡར་མཐོ་དོ་བཟུམ་འདི་ཉིམ་གི་སྐྱོན་མེན་སྨ་རེ་ཟེར་སླབ་མས། ས་རང་རང་སོ་སོ་གི་ས་དང་ལུང་པའི་གི་སྐྱོན་ཨིན་ཟེར་མས། ས་གི་ཆགས་སྟངས་ཨིན་ཟེར་མས། དེ་བཟུམ་སྦེ་དེ་ལས་འདི་ཚེས་15འི་གི་ཟླཝ་འདི་དཀར་ས་ཡོངས་ཀྱིས་བསྐོར་ཏེ་གི་སྦེ་དེ་ལས་ནམ་མཁའ་སྦུག་ལས་ཕར་འགྱོཝ་ཨིན་ཟེར་ཨིན་པས་ལགས། དེ་ཟླཝ་ཁོ་ར་རྐྱངམ་གཅིག་སྦེ་གླིང་བཞི་བསྐོར་མ་ཚུགསཔ་དང་གླིང་བཞི་བསྐོར་མ་འོང་མི་གི་ལོ་རྒྱུས་མེན་མས། ཟླཝ་སྐརམ་གྱིས་བསྐོར་འགྱོ་དགོ་མི་འདི་འཇིག་རྟེན་ཆགས་པའི་གི་སྐབས་ལས་ར་ཏེ་དེ་སྦེ་ཨིན་ཟེར་མས། དེ་གི་འགྲོ་སྟངས་ཨིན་ཟེར་སླབ་མས། དེ་བཟུམ་སྦེ་ད་དཔེ་ཨ་ནི་བཟུམ་སྦེ་ང་ལྷ་སྲས་ཇོ་རུ་ད་རིས་ངེ་གི་རྟ་རྒྱུག་འདི་ཏེ་ང་ཁྱོད་དང་འཁྲིལ་ཅི་འཁྲིལ་ཅི་སྦེ་འབད་ནི་ཟེར་མས། ཁྱོད་དང་ང་ལྟོ་ཚང་སྡོམ་གེ་ཟེར་སླབ་པའི་ལོ་རྒྱུས་མས། ལྷ་སྲས་ཇོ་རུ་ངེ་གི་རྟ་རྒྱུག་འདི་ཁྱོད་དང་བསྟུན་ཞིན་ན་སྦེ་ཁྱོད་རྒྱུག་ང་ཡང་རྒྱུག་ནི་ཨིན། ཁྱོད་ལྷོད་ང་ཡང་ལྷོད་ནི་ཨིན་ཟེར། ཁྱོད་དང་བསྟུན་ཞིན་ན་འབད་གེ་ཟེར། གུ་རུ་ཁྱོད་ཐབས་ཆག་སྟེ་མིན་འདུག་ཟེར་མས། ཨིན་ཟེར་ཅི་རུང་ར་ཁྱོད་ཤེལ་ལྕམ་བུམོ་གི་འདི་ལུ་མནོ་བསམ་བཏང་ཞིན་ན་སྦེ་ཁྱོད་རྟ་རྒྱུག་བཏངམ་ཨིན་པས་སྨོ་ཟེར་ཡི་གི་ལོ་རྒྱུས་ཅིག་ཏེ་གླུ་གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལུ་འགྲེལ་བ་མེད་ཟེར་ད་ཨ་ནི་སྦེ་གསུངམ་ད་འབད་བ་ཅིན་ཏེ་ཕྱི་ཁ་ནས་མེད་པར་གུ་རུ་འདི་གནམ་མེད་ས་མེད་ཙིགཔ་ཟ་ཤི་ཟེར་ཨིན་པས། ཙིགཔ་ཟ་ཡི་ཤུལ་ཏེ་ཁོ་མནོ་ཡི་ཟེར་མས། ཨ་ནི་ཇོ་རུ་འདི་ཤི་ཁོ་ཧེ་མ་ཡང་གླིང་དཀར་སྟོད་ཀྱི་མི་ག་དང་ག་དང་ཕྱད་ས་ཅི་རུང་ར་ཁོ་མི་འཆམ། ཁོ་ལྟས་ངན་མེད་པའི་མགུ་སྦེ་ཅིག་འབད་མི་གི་མི་ཅིག་ཨིན་ཟེར། མི་ཡོད་ཚད་ཅིག་ལུ་འཐམ་འཚོལ་ཨ་ནི་སྦེ་སྡོད་མི་ཅིག་ཨིན་ཟེར། ཁོ་སེམས་ཀྱི་གཏིང་ལས་ར་དེ་ལས་ངན་པ་ཨིན་མི་གི་རྟགས་མཚན་ལུ་ཁ་ལས་ཀྱི་གཏམ་འདི་ཚུ་ནམ་ར་འབད་ས་ཅི་རུང་ར་རོགས་ལུ་ཚོད་ལྟ་ནི་རོགས་ལུ་བརྙས་བཅོས་འབད་ནི་རོགས་ལུ་ཧེ་ད་འཚོལ་ནི་ཅིག་ར་ཨིན་པས། ཧེ་མ་ཡང་ཨ་ནི་སྦེ་འབདཝ་མ་ཚད་ཏེ་རོགས་ལུ་ཧེ་ད་འཚོལ་གཏམ་ལུ་ངནམ་གང་མི་གོ་མི་སླབ་ནི་འདི་གིས་ཧེ་མ་ཡང་ཁོ་རོགས་ཀྱི་གཡུས་ཁ་ལས་མཐའ་བཤུད་བཏང་སྟེ་སྦེ་ཨིན་ཟེར། ད་རེས་ཁོ་ར་ཚ་ཁ་མ་ཚུད་པར་རོགས་གླིང་གི་རྟ་རྒྱུག་བཏང་ས་ལུ་གླིང་གི་དཔའ་རྟུལ་གཞོན་མི་འདི་ཚུ་གིས་དེ་ལས་ཁོ་ར་གི་ཚ་ཁ་མ་ཚུད་པར་བདའ་མ་ཟུན་པར་སྡོད་ཞིན་ན་སྦེ་ཁོ་ར་གི་ཚ་ཁ་མ་ཚུད་པའི་འདི་མི་སྡོད་མ་དོ་རུང་ཁོ་ཡང་རྒྱུག་མ་འགྱོ་མི་འདི་ ང་དང་གཅིག་ཁར་ལུ་འདྲན་འདྲ་སྦེ་སྡོདཔ་ཨིན་ཟེར། དེ་ལས་ཏེ་ཁ་འདི་གཉིས་ཁར་བཀལ་སྦེ་སྡོདཔ་ཨིན་པས་ཟེར། ཞུ་ཁོ་ར་ཚ་ཁ་མ་བཟོད་པར་ཏེ་ཁོ་ནཱ་རྟ་རྒྱུག་གི་གྲངས་སུ་བཅའ་མར་གཏོགས་སོངམ་ད་ལུ་དོ་རུང་ཁོ་མ་ཤེས་ཟེར་བཏབ་སྟེ་གི་སྦེ་ད་རེས་ཀྱི་རྟ་རྒྱུག་འདི་དོན་དག་ག་ཅི་གི་ཐོག་ལུ་སྦེ་རྟ་རྒྱུག་བཏངམ་ཨིན་ན་ཟེར་ད་མ་ནི་སྦེ་སླབ་མས་ཟེར་མས། གཉིས་པ་ཟེརཝ་ད་ལུ་རོགས་རྟ་རྒྱུག་བཏང་ནི་གི་དོན་དག་ལུ་ཅིག་འོ་ཅིག་རྟ་དྲག་སྦེ་འབདཝ་ད་ལུ་དང་པ་ཁོ་ར་རྟ་མ་ཐོབ་ཟེར་སླབ་མས། རེ་བཤད་དོ། གཉིས་པ་ཟེརཝ་ད་ལུ་རྟ་ཐོབ་ཟེར་ཅི་རུང་ར་རྟ་གི་སྒ་ཆས་མེད་པར་ཡར་བཤལ་མར་བཤལ་ཏེ་གི་སྦེ་ཨ་ནི་སྦེ་སྡོད་སྦེ་མཐའ་མ་ད་རུང་བདག་མ་ཟིནམ་ད་ལུ་ཏེ་དོ་རུང་ཏེ་ཁོ་ཨ་ནི་སྦེ་འབད་སོ་སོ་བཏབ་སྟེ་གི་སྦེ་དེ་ལས་ཏེ་ཚ་ཁ་ཚུད་ཟེར་བཏབ་སྟེ་གི་སྦེ་ད་ཨ་ནི་བཟུམ་གྱི་ཏེ་ལོ་རྒྱུས་སླབ་སྡོདཔ་ཨིན་མས་ཟེར། དཔའ་བརྟུལ་ག་ར་རོགས་ཧེ་མ་ཤོར་སོ་ཡི་ཟེར་མས། ད་དོ་རུང་ཤུལ་མ་ལུས་པའི་དོན་དུ་ང་དང་གཅིག་ཁར་ལུ་ལྟོ་ཚང་སྡོམ་གེ་ཟེར་ཨ་ནི་སྦེ་ཆ་རོགས་འབད་གེ་ཟེར་ད་ཨ་ནི་སྦེ་ཏེ་སླབ་སྡོདཔ་ཨིན་པས། ད་ཁོ་དང་གཅིག་ཁར་འདི་ག་ཅི་ཆ་རོགས་སྡོམ་མས་ཟེར་ང་བཅས་སླབ་ནི་འདུག་པ་སྨོ་ལགས། བྱ་ཟ་ནི་མེད་ས་རྒྱུན་སྟོབས་ཟེར། དེ་ལས་ཏེ་ཕ་མིན་འདུག་ཟེར་སླབ་སོང་བ་གིས་མ་སྤྱང་ཀ་ཟེར། ཨ་ནི་བཟུམ་གྱི་སླབ་དོ་བཟུམ་སྦེ་ཞེ་མེད་ས་ཧབ་ལུས་ཟེར། ཨ་ནི་སླབ་དོ་བཟུམ་ཅིག་ར་ཨིན་པས། ཨ་ནི་ཚུ་དང་གཅིག་ཁར་འདི་ལྟོ་ཚང་རྩ་ལས་ར་སྡོམ་དགོཔ་མེད་ཟེར། ཧེ་མ་ལས་མགུ་ཏོ་ཡར་འཐུ་མི་ཟེར་སྦེ་ཟེར་སླབ་སོང་བ་གིས་དེ་ལས་ཏེ་དམྱལ་བ་ལས་མར་གཉའ་ཤིང་བཀལ་མནན་ཟེར་སླབ་པའི་ལོ་རྒྱུས་ཨིན་པས། དེ་ལས་ཏེ་གི་ཐ་ཉན་པས་ཟེར་སླབ་སོང་བ་གིས་ཁྱིམ་ཐབ་ཕར་ལུས་ཟེར་ན་མ་ཤེས། ཨ་ནི་བཟུམ་སྦེ་ཏེ་འདི་ཁོ་དང་གཅིག་ཁར་འདི་ལྟོ་ཚང་སྡོམ་དགོཔ་ཅིག་ག་ནི་ཡང་མིན་འདུག་ཟེར། ཨ་ནི་སྦེ་འབད་ཞིནམ་དེ་ལས་ཏེ་ཁོ་གིས་མནོ་བསམ་ཨ་ནི་བཏང་འབད་ཞིནམ་ཁ་ལས་སླབ་ཅི་ཟེར་མས། ཡ་ཇོ་རུ་ཟེར། ཁྱོད་རོགས་དཔའ་བརྟུལ་ཕོ་རྒནམ་དང་ནུ་གཅུང་ཆ་ཁྱབ་འདི་འགྱོ་ནི་གི་དོན་དག་འདི་ཁྱོད་ཧ་མ་གོ་འདྲས་པོ། ང་གིས་ཚར་གཅིག་སླབ་གེ་སྨ་རེ་ཟེར། རོགས་ཁོང་རྟ་རྒྱུག་བཏང་ཅིག་འོ་ཅིག་ངང་སྦེ་འགྱོ་མི་འདི་ཨ་ནི་ལྕང་ལོ་སྟོན་པ་རྒྱལ་མཚན་གྱི་རྒྱུ་ནོར་ལོངས་སྤྱོད་འདི་གི་སྦྱིན་བདག་འབད་ནི་གི། དེ་ལས་གླིང་གི་ནང་རྟེན་འདི་ཚུ་གི་སྦྱིན་བདག་འབད་ནི། དེ་ལས་ཤེལ་ལྕམ་མའི་གི་སྐྲ་བདག་ཟེར་ཏེ་གཉེན་གྲོགས་འབད་ནི། གླིང་དཀར་སྟོད་ཀྱི་རྒྱལཔོ་འདི་གི་ཁྲི་གནོན་ནི་གི་དོན་དག་ལུ་རྟ་རྒྱུག་བཏངམ་ཨིན་ཟེར་ཁྱོད་མ་གོ་ཟེར། ང་ཡང་མནོ་བསམ་ཨ་ནི་བཏང་སྟེ་གི་སྦེ་རྟ་རྒྱུག་བཏངམ་ཨིན་ཟེར། མནོ་བསམ་གཞན་ག་ནི་ཡང་མེད། མནོ་བསམ་ཨ་ནི་འདི་ཚུ་ལུ་བཏང་ཞིན་ན་སྦེ་རྟ་རྒྱུག་བཏངམ་སྨོ་ཟེར། ཏེ་ཁྱོད་མ་ཤེས་པ་ཅིན་ཏེ་ཁྱོད་འདི་ཚུ་གི་སྐོར་ལས་ཧ་མ་གོ་བ་ཅིན་ཁྱོད་ད་རིས་ག་ཅི་སྦེ་རྟ་རྒྱུག་བཏང་མི་གི་གྲངས་སུ་བཅའ་མར་གཏོགས་དགོཔ་སྨོ་ཟེར། འཛུལ་དགོཔ་སྨོ་ཟེར། ད་ཁྱོད་ཀྱི་སེམས་ཁ་ལས་འབད་རུང་དེ་སྦེ་ཨིན་མས། ངེ་གི་སེམས་ཁ་ལས་འབད་རུང་དེ་སྦེ་ཨིན་མས། ང་བཅས་གཉིས་རྒྱལ་ཁ་ཐོབ་པའི་གི་རེ་བ་རྩ་དང་སྤུ་ལས་ར་མེད་ཟེར། ག་དེམ་ཅིག་སྦེ་དེ་ལས་ཏེ་རྒྱལ་ཁ་འདི་ང་ལུ་ཐོབ་སོང་ཟེར་ཅི་རུང་ར་ང་དང་ཁྱོད་རྒྱལ་ཁ་བགོ་བཤའ་རྩ་དང་སྤུ་ལས་འདྲ་འདྲ་སྦེ་མི་རྐྱབ་སྨ་རེ་ཟེར། རྒྱལ་ཁ་ང་ཐོབ་ཆོག་རུང་ང་ཁྱོད་དང་གཅིག་ཁར་ལུ་བགོ་བཤའ་མི་རྐྱབ་གོ་ཟེར། ག་དེམ་ཅིག་སྦེ་རྒྱལ་ཁ་ཁྱོད་ཐོབ་སོང་རུང་ང་ཁྱོད་ལས་ཤི་གི་ཨ་ནཱ་ཅིག་དབང་ཚད་ག་ཅི་མི་དགོ་སྨ་རེ་ཟེར། དེ་འབད་ནི་འདི་གིས་ཁྱོད་དང་ང་ལྟོ་ཚང་མི་སྡོམ་ཐབས་ཤེས་ཨིན་ཟེར། རྒྱལ་ཁ་མ་ཐོབ་སོང་ཟེར་ཅི་རུང་ར་ང་ཕར་ད་ཤོར་དགོ་པའི་ག་ནི་མེད་གོ་ཟེར། ཚུར་མ་ཐོབ་རུང་ཕར་ཤོར་དགོ་པའི་ག་ནི་མེད། དེ་འབད་ནི་འདི་གིས་ཁྱོད་ག་ཅི་ལོ་ཁྱོད་ར་ཨ་ནི་སྦེ་ཤོར་དགོཔ་ཨིན་མ་ཤེས། ང་འདི་ཤོར་དགོཔ་ག་ནི་མེད་ཐག་ཆོད་པའི་ཅིག་ཨིན་སྨ་རེ་ཟེར། དེ་ར་མ་ཚད་ང་མི་ཁྱོད་བཟུམ་དང་གཅིག་ཁར་འདི་ལྟོ་ཚང་སྡོམ་ནི་སེམས་ཀྱི་གཏིང་ལས་ར་མེད་གོ་ཟེར་འབད་ཞིནམ་ད་དེ་ལས་ཏེ་ཁོ་གིས་དོ་རུང་ཏེ་ཇོ་རུ་འདི་ལུ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།